དེ་ལས་མཁས་པ་བཻ་རོ་ཙ་ན་འདི་རྐང་མགྱོགས་ཀྱི་བསྙེན་པ་སྒྲུབ་ཚར་ཏེ་གི་སྦེ་ཆོས་ཀྱི་པོ་ཏི་འདི་ཚུ་ཁུར་ཆ་སྦེ་ད་ཏེ་ལམ་ཁ་ལས་བྱོནམ་ད་ལུ་རྒྱགས་ཕྱེ་འདི་ཚུ་གྲ་སྒྲིག་རྐྱབ་ཞིནམ་ལས་ནངས་པ་དྲོ་པ་ཧ་སག་ཏེ་བྱོན་ནི་གི་གྲ་སྒྲིག་རྐྱབ་སྟེ་ཟེར་ཏེ་བཞུགས་པའི་སྐབས་སུ་དེ་གི་ནུབ་མོ་རྡོ་རྗེ་གདན་ལུ་ཡོད་པའི་རོལམོ་ཆ་ཁྱབ་ཡང་སྤྲོ་མི་ག་ཡང་མེད་པར་ཁོང་ར་གིས་ར་རང་གིས་རང་བཞིན་གྱིས་སྦེ་འཁྲུལ་དུ་བྱུང་བ་ལ་སོགས་པའི་གི་རྟགས་མཚན་ལེ་ཤ་ཅིག་ར་བྱུངམ་ལས་ཏེ་རྡོ་རྗེ་གདན་དང་ཤྲཱི་ནཱ་ལེནྡྲ་གི་གཙུག་ལག་ཁང་གི་ཏེ་སྐོར་སྲུང་ཆ་ཁྱབ་བསྟུན་གྲོས་རྐྱབ་ཞིནམ་ལས་ཝའི་ད་རིས་ཧེ་མ་མེད་པའི་གི་ཏེ་རྟགས་མཚན་ལེ་ཤ་ཅིག་ར་བྱུང་ཡི་པ་ཡ་ཟེར་སླབ་ད། དེ་ལས་གཅིག་གིས་སླབ་མས་ཟེར། ཨ་ནི་བོད་ལས་འོང་མི་གི་ཏེ་ཆོསཔ་འདི་ང་བལྟ་བ་ཅིན་ཁོ་གིས་ཆོས་འདི་ཚུ་བོད་ལུ་འབག་འགྱོ་དོ་ཨིནམ་འོང་ནི་མས། ཨ་ནི་གི་རྟགས་མཚན་འོང་། ད་དེ་སྦེ་ར་ཨིན་པ་ཅིན་ཏེ་སྒོ་བསྡམས་བཞག་ཞིནམ་ལས་ཁོ་མ་བཏང་ཟེར་དེ་སྦེ་སླབ་སྟེ་ཏེ་སྒོ་སྲུང་ཆ་ཁྱབ་ཀྱིས་སྒོ་བཅད་དེ་གི་སྦེ་བཞག་ནུག། དེ་གི་ནངས་པ་དྲོ་པ་ལོ་ཙཱ་བ་བཻ་རོ་ཙ་ན་འོང་ཞིནམ་ལས་སྒོ་ཕྱེ་ཟེར་སླབ་ད་ལུ་ཏེ་སྒོ་སྲུང་དཔོན་འདི་གིས་སླབ་མས་ཟེར་མས། མདང་ཕྱི་རུ་གི་རྟགས་མཚན་ངན་པ་འདི་གི་ལུ་བལྟ་བ་ཅིན་བོད་ཀྱི་ཆོསཔ་ཁྱོད་ཀྱིས་ག་ཅི་འབག་དོ་གོ། བལྟ་དགོ་བརྟག་ཞིབ་དཔྱད་དགོ་པས་ཟེར་སླབ་ཞིནམ་ལས་བཻ་རོ་ཙ་ན་གི་སྐུ་གཟུགས་སྒྱེན་མོ་སྦེ་བཏོན། ཁོ་ར་གི་མནའ་མི་གི་ཏེ་ཅ་ལ་ཚུ་ག་ར་བཤུབས་ཏེ་སྦེ་བལྟཝ་ད་ལུ་ཆོས་ཚིག་གཅིག་ར་ཐོན་ནི་མིན་འདུག་ཟེར་མས། ཏེ་དེ་མེན་མི་གི་ཤིང་ཏཱ་ལའི་གི་འདབ་མ་ལེ་ཤ་ཅིག་བསིགས་ཏེ་གི་འབག་ནི་འདུག་ཟེར་མས། དེ་ཚུ་ཁ་ཕྱེ་སྦེ་བལྟཝ་ད་ལུ་ཡི་གུ་འདི་ཕུད་རྡོག་གཅིག་ར་མིན་འདུག་ཟེར་མས། དེ་ལས་ཁོང་ཆ་ཁྱབ་ཀྱིས་ལཱ་མེད་པའི་གི་ཏེ་ག་ཅི་ལོ་ལཱ་མེད་པའི་གི་ཏེ་ཤིང་གི་ཏཱ་ལི་འདི་ཚུ་འབག་སྟེ་གི་ཨིན་པས། ཁོ་ར་འུ་སྡུག་ནི་ཅིག་ལས་བརྒལ་ཏེ་མི་འོང་བཏང་ད་ཟེར་ཏེ་བཻ་རོ་ཙ་ན་བཏང་དཔ་ཨིན་པས། དེ་ལས་བཻ་རོ་ཙ་ན་ཡུལ་རྟ་ཀོ་ཤ་སེང་ལྡེང་ཟེར་མི་གི་གླིང་ནང་ལུ་བྱོནམ་ད་རྟ་ཀོ་ཤ་གི་རྒྱལཔོ་ནོར་སྦྱིན་འོད་ཟེར་མི་འདི་གིས་ཁ་ཤ་པར་ཀ་ཏ་ཟེར་མི་ཅིག་ཕུལ་ཏེ་ཏེ་བོད་ཀྱི་ཆོསཔ་ཁྱོད་ཀྱིས་ང་ལུ་སྐྱེ་བ་མེད་པ་ཟེར་མི་གི་ཆོས་ཅིག་ང་གིས་དེ་སྦེ་གོ་ཡི། ཨ་ནི་གི་དོན་དག་ག་ཅི་ཟེར་མི་འདི་ཨིན་ན་ཁྱོད་ཀྱིས་ང་ལུ་བཤད་གནང་ཟེར་དེ་སྦེ་གསུངས་པའི་གི་སྐབས་སུ་ལུ་བཻ་རོ་ཙ་ན་གིས་རྒྱལཔོ་རིན་པོ་ཆེ་གི་མནའ་མ་པར་ཀ་ཏ་འདི་སྐུ་གཟུགས་ལུ་བཞེས་སྦེ་མགུར་མ་དེ་སྦེ་ཕུལ་ནུག། བདག་ནི་རྣལ་འབྱོར་རྣམ་སྣང་སྟེ། འགྲོ་བ་རྣམ་པ་སྣ་ཚོགས་པའི། མུན་སེལ་ཉི་མ་བརྒྱ་དགོངས་ནས། དཀའ་བ་16་དཀའ་ལས་སྤྱད། སྒྱུ་མའི་ཕུང་པོ་ལུས་ཞིག་ནས། སྟོན་པའི་ཐུགས་རྗེ་བདག་ལ་ཤར། ཀུན་ལ་སྣང་བར་མཛད་པས་ན། མིང་ཡང་རྣམ་པར་སྣང་མཛད་ཡིན། མིང་དང་དོན་དུ་བདག་གྲུབ་སྟེ། ཆོས་དབྱིངས་མཁའ་ལྟར་དག་པ་གཏིང་རྫོགས་པས། སངས་རྒྱས་ངོ་བོར་མ་གྱུར་གཅིག་ཀྱང་མེད། སྟོན་པའི་ཞལ་སྐྱིན་བདག་གིས་བཤད་པ་འདི། རྒྱལ་པོའི་ཐུགས་ལ་དཔག་བསམ་དགོངས་ལ་ཉོན། དམིགས་སུ་མེད་པའི་བྱང་ཆུབ་སེམས། གཟུང་དང་འཛིན་པ་གཉིས་སུ་བྲལ། མཐའ་ནི་སྲིད་ཀྱི་དགྲ་ཡང་སྤངས། དེ་ཉིད་སྲིད་ལ་མ་ཡེངས་པ། སྐྱེ་བ་མེད་པའི་ཆོས་ཉིད་ཡིན། དགོངས་པའི་དོན་དེ་དེ་བཞིན་ནོ། དེ་ཉིད་མ་ནོར་བསྒོམ་བྱས་ན། སྐྱེ་བ་ཕྱི་མ་མི་ལེན་ངེས། དེ་གི་དོན་དག་འདི་ང་རྣལ་འབྱོར་པ་རྣམ་སྣང་ཟེར་མི་འདི་ཨིན། འགྲོ་བ་སེམས་ཅན་ཆ་ཁྱབ་ཀྱི་གནག་དུང་དུ་འདི་ནམ་མཁའ་ལས་ཤར་བའི་གི་ཉིམ་འདི་གིས་སེལ་དོ་བཟུམ་སྦེ་འགྲོ་བ་སེམས་ཅན་ཆ་ཁྱབ་ཀྱི་རྒྱུད་ལུ་མ་རིག་པའི་གི་གནག་དུང་དུ་འདི་གིས་སྒྲིབ་བཞག་མི་འདི་བསལ་ཞིནམ་ལས་ཁོང་སེམས་ཅན་ཆ་ཁྱབ་ཀྱི་དོན་འབད་དགོ་པས་ཟེར་དེ་སྦེ་མནོ་བསམ་བཏང་སྟེ་གི་སྦེ་དཀའ་བ་ཆེན་པོ་16་ང་ར་གི་གཟུགས་ཀྱི་ཐོག་ཁ་ལུ་ར་སྤྱད་དེ་གི་ཐ་ན་ང་ར་གི་སྒྱུ་མའི་གི་ཕུང་པོ་འདི་ཡང་མེདཔ་བཟོ་ཚར་ཚར་སྦེ་དཀའཝ་སྤྱདཔ་ལས་མཐའ་མཇུག་ལུ་འབདཝ་ད་སངས་རྒྱས་ཤཱཀྱ་ཐུབ་པའི་གི་ཐུགས་རྗེ་འདི་ཡང་ཏེ་ང་ལུ་ཤར་ཏེ་གི་སྦེ་ཐོན་ཡི། ཐུགས་རྗེ་འདི་ཉིམ་བཟུམ་སྦེ་ཤར་འོང་མི་འདི་རང་རྐྱངམ་གཅིག་གི་དོན་ལུ་མ་ཤར་བར་འགྲོ་བ་སེམས་ཅན་ཆ་ཁྱབ་ལུ་ཉིམ་འདི་འགྲོ་བ་སེམས་ཅན་ཆ་ཁྱབ་ལུ་སྟོནམ་བྱིན་མི་ག་ལས་འགྲོ་བ་སེམས་ཅན་ཆ་ཁྱབ་ཀྱི་གནག་དུང་དུ་འདི་མེདཔ་བཟོ་འོང་། ཨ་ནི་བཟུམ་སྦེ་སངས་རྒྱས་ཀྱིས་གསུངས་བཞག་པའི་གི་ཆོས་འདི་ང་ར་རྐྱངམ་གཅིག་སྒྲུབ་སྟེ་མ་སྡོད་པར་འགྲོ་བ་སེམས་ཅན་ཆ་ཁྱབ་ཀྱི་དོན་འབདཝ་ལས་ཏེ་ངེ་གི་མིང་ཡང་རྣམ་པར་སྣང་མཛད་ཟེར་སླབ་ཨིན། ངེ་གི་མིང་དང་དོན་འདི་རྟགས་མཐུན་ལགས། ཆོས་ཀྱི་དབྱིངས་ཀྱི་ངང་ལུ་ཏེ་སེམས་ཅན་ཆ་ཁྱབ་ག་ར་གཅིག་ཨིན་ཅེས་བཞག་པ་ཅིན་ གནམ་འདི་ག་དེམ་ཅིག་ར་ཁྱབ་སྟེ་གི་ཡོད་ས་ཅི་རུང་ར་དག་པའི་གི་ངང་ལུ་གཅིག་ཨིན། ཨ་ནི་བཟུམ་དེ་བཟུམ་སྦེ་ཆོས་ཀྱི་དབྱིངས་ཀྱི་ངང་ལུ་སེམས་ཅན་དང་སངས་རྒྱས་འདི་ཚུ་ག་ར་གཅིག་ཨིནམ་ལས་ཏེ་ག་ར་སངས་རྒྱས་ཀྱི་ངོ་བོ་ལུ་མ་འགྱུར་མི་ཕུད་རྡོག་ཅིག་ཡང་མེད། ད་སངས་རྒྱས་ཀྱིས་གསུངས་མི་གི་ཆོས་འདི་ང་གིས་རྒྱལཔོ་རིན་པོ་ཆེ་ལུ་བཤད་དེ་ཕུལ་མི་འདི་རྒྱལཔོ་རིན་པོ་ཆེ་ཐུགས་ལུ་བཞག་ཞིན་ན་ཏེ་སྙན་ལེགས་ཤོམ་སྦེ་གསན་ཞིན་ན་ཐུགས་ལུ་བཞག་དགོ། ཨམ་ཅིག་ཨིན་ཟེར་རྡོག་ཏོ་རིལ་རི་སྦེ་སྟོན་མ་ཚུགས་པའི་ང་བཅས་རའི་བྱང་ཆུབ་ཀྱི་སེམས་འདི་ཕྱི་གཟུང་བའི་གི་ཡུལ་དང་ནང་འཛིན་པའི་སེམས་གཉིས་ལུ་བརྟག་ཞིབ་དཔྱད་དེ་གི་འབད་ས་ཅི་རུང་འདི་ཚུ་ལུ་མ་གྲུབ་པར་འདྲེས་འགྱོ་འགྱོཝ་ཅིག་ཨིན། དེ་གིས་མ་ཚད་སེམས་རྡོག་ཏོ་རིལ་རི་ཨ་ནེམ་ཅིག་ཡོད་པའི་ལུ་ཚིག་དང་ལུང་འདི་ཚུ་དྲངས་ཏེ་གི་འབད་ས་ཅི་རུང་འདི་སྟོན་མ་ཚུགསཔ་ལས་ཐ་སྙད་ཚིག་གི་སྒྲ་འདི་གིས་སྤང་མི། ཏེ་དམིགས་སུ་མེད་པའི་གི་བྱང་ཆུབ་ཀྱི་སེམས་འདི་གསལ་ཏོག་ཏོ་མ་ཡེངས་པ་སྐྱེ་བ་མེད་པའི་གི་ཆོས་ཟེར་མི་འདི་ཨ་ནི་ཨིན། སྐྱེ་བ་མེད་པའི་གི་རང་བཞིན་ཟེར་མི་འདི་ཨ་ནི་ཨིན། ཏེ་སྐྱེ་བ་མེད་པའི་གི་དགོངས་པ་ཟེར་མི་འདི་ཨ་ནི་ཨིན། ཏེ་ཨ་ནི་གི་དོན་འདི་མ་བརྗེདཔ་སྦེ་སྒོམ་དཔ་འདྲཝ་ཅིག་འབད་བ་ཅིན་མཇུག་ཕྱི་མ་ཁམས་གསུམ་འཁོར་བ་འདི་ནང་ལུ་སྐྱེ་བ་ལེན་མི་དགོ་ཟེར་དེ་སྦེ་གསུངམ་ད་རྒྱལཔོ་ནུ་སྦྱིན་ནས་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་འཕགས་པ་བྱམས་པ་མགོན་པོའི་གི་སྐུ་གསེར་ལས་བཞེངས་ཞིནམ་ཅིག་ཕུལ་ནུག། དེ་གི་སྐབས་སུ་ལུ་རྒྱ་གར་གྱི་རྒྱལཔོ་དང་བློན་པོ་ཆ་ཁྱབ་དང་པཎྜི་ཏ་ཆ་ཁྱབ་ཀྱིས་རྨི་ལམ་དང་རྟགས་མཚན་འདི་ཚུ་ལེགས་ཤོམ་ཅིག་མ་པ་ལས་ར་མ་མཐོང་པར་རྒྱ་གར་རྡོ་རྗེ་གདན་དང་གྲོང་ཁྱེར་སེར་སྐྱ་དང་ཤྲཱི་ནཱ་ལེནྡྲ་ལ་སོགས་པའི་གི་སྒོ་སྲུང་ཆ་ཁྱབ་གཅིག་ཁར་འཛོམས་ཞིན་ན་མོ་བཏབ་སྟེ་གི་བལྟཝ་ད་ལུ་ཏེ་མོ་ནང་ལས་ག་དེ་སྦེ་ཐོནམ་སྨོ་གོ་ཟེར་བ་ཅིན་ཡར་གྱི་རྫོགས་པ་ཆེན་པོའི་གི་ལས་འགོ་བཟུང་སྟེ་གི་སྦེ་མར་གྱི་ཉན་ཐོས་ཀྱི་ཡན་ཆད་ཀྱི་ཆོས་འདི་ཚུ་ག་ར་བོད་ལུ་འབག་ཡར་སོ་ནུག། དེ་འབདཝ་ལས་བརྟེན་ཏེ་གི་སྦེ་རྟགས་མཚན་དང་རྨི་ལམ་འདི་ཚུ་ངན་པ་མཐོང་མི་འདི་འདི་ཨིན་པས་ཟེར་དེ་སྦེ་ཐོནམ་མས་ཟེར་མས། དེ་ལས་རྒྱལ་པོ་དང་བློན་པོ་ཆ་ཁྱབ་མཐུན་སྒྲིག་རྐྱབ་སྟེ་གི་སྦེ་བཻ་རོ་ཙ་ན་བསད་ནི་གི་དོན་ལུ་གནམ་མེད་ས་མེད་ལམ་མགྱོགས་དྲགས་སྦེ་འགྱོ་ཚུགས་མི་རྐང་མགྱོགས་པ་ཅིག་འཚོལ་ཏེ་བཏང་མི་གི་སྐབས་སུ་ལུ་ཏེ་རྐང་མགྱོགས་གཞན་ག་ཡང་མ་ཐོབ་པར་ཏེ་བཻ་རོ་ཙ་ན་ལུ་རྐང་མགྱོགས་སྟོན་གནང་མི་མཁན་པོ་ཀུ་མ་ར་ཟེར་མི་འདི་ལུ་སླབ་སླབ་མས། ཏེ་མཁན་པོ་ཀུ་མ་ར་འདི་གིས་ཏེ་བཻ་རོ་ཙ་ན་ལུ་གནམ་མེད་ས་མེད་སེམས་བརྩེ་བ་ཡོདཔ་ལས་བརྟེན་ཏེ་གི་སྦེ་མགྱོགས་པ་མགྱོགས་པ་སྦེ་ར་ཏེ་བཻ་རོ་ཙ་ན་འབད་སར་སོང་སྦེ་མཁས་པ་ཆ་ཁྱབ་དང་བློན་པོ་ཆ་ཁྱབ་ཀྱི་ཏེ་རྨི་ལམ་དང་ལྷག་པར་དུ་མཁས་པ་བདུན་གྱི་རྨི་ལམ་མཐོང་ལུགས་ཆ་ཁྱབ་དེ་སྦེ་བཤད་ནུག། ཀྱེ་གྲོགས་པོ་བྱང་ཆུབ་སེམས་དཔའ་གཉེན་བཙུན་དང་། རྒྱལ་པོ་ཀུ་ཀུ་ར་ས་འདི་སྐད་དོ། ཐེག་པ་རྒྱལ་པོའི་མན་ངག་ཆེན་པོ་འདི། རྡོ་རྗེ་ཐེག་པ་གསང་སྔགས་དོན་གྱི་བླ། ཚེ་གཅིག་འབྲས་བུ་ཐོབ་པའི་བླ་མེད་ཆོས། གབ་པའི་མན་ངག་སེམས་ལ་སྦས་པ་ལས། གོམས་པའི་ཉམས་སུ་བདག་ལ་འདི་ལྟར་བྱུང་། ཀུན་ལ་སྙོམས་པའི་ཉི་མ་མཆིས་པ་ལས། ས་བརྒྱད་ནོན་པའི་བྱང་ཆུབ་སེམས་དཔའ་ནི། སྒྲིབ་པ་སྦྱོང་བ་གནོད་སྦྱིན་མགོ་ཅན་གྱི། འོ་བརྒྱལ་རྒྱ་གར་ཡུལ་དུ་མཆིས་པ་ལས། ཉི་མ་རྣམ་ཕྲ་17 ཁྱེར་བ་རྨིས། འཇམ་དཔལ་བཟང་པོའི་ནོར་བུ་ཁྱེར་བ་རྨིས། བདག་ཉིད་མ་ལ་མིག་ཕྱུང་ཁྱེར་བ་རྨིས། ཤྲཱི་སིང་ཧའི་སྙིང་ཕྱུང་ཁྱེར་བ་རྨིས། ཀུན་དགའ་མོ་ལ་བྱང་ཆུབ་ཤིང་བཅད་ནས། བོད་དུ་ཁྱེར་ཏེ་སོང་བ་ལ་སོགས་རྨིས། རྡོ་རྗེ་གདན་གྱི་མན་ངག་ཨེ་ཤོ་རམ། པཎྜི་ཏ་ཡི་རྐང་མགྱོགས་ལའུ་རུ་མཐོང་། དེ་སྐད་གསུངས་ནས་སྤྱན་སྔར་མཆིས་པ་ལགས། དངོས་གྲུབ་ཐོབ་ནས་བདག་ནི་གཤེགས་པར་རིགས། དེ་གི་དོན་དག་འདི། ཝའི་ཆ་རོགས་བྱང་ཆུབ་སེམས་དཔའ། ང་ཞུ་མི་འདི་ལུ་ཉན་གསན་གནང་། རྒྱལཔོ་ཀུ་ཀུ་ར་ཛ་འདི་གིས་དེ་སྦེ་སླབ་ཨིན་པས། ཐེག་པ་ཆེན་པོ་འདི་རྒྱལཔོ་བཟུམ་ཅིག་ཨིན། ཐེག་པ་ཆེན་པོའི་གི་རྒྱལཔོ་བཟུམ་ཅིག་གི་མན་ངག་འདི་ཏེ་གསང་སྔགས་རྡོ་རྗེ་ཐེག་པའི་གི་ཆོས་ཨིན། གསང་སྔགས་རྡོ་རྗེ་ཐེག་པའི་གི་ཆོས་ཚུ་གི་གྲས་ཁ་ལས་ཡང་ཚེ་གཅིག་ལུས་གཅིག་ལུ་སངས་རྒྱས་ཚུགས་པའི་གི་ཆོས་རྫོགས་པ་ཆེན་པོ་འདི་ཨིན། ཨ་ནི་འདི་ཏེ་ནམ་མཁའ་ལས་ཉིམ་ཤར་དོ་བཟུམ་ཅིག་ཨིན་ཟེར། ཆོས་རྫོགས་པ་ཆེན་པོ་འདི་ས་བརྒྱད་པའི་བྱང་ཆུབ་སེམས་དཔའ་གཅིག་གིས་ཏེ་གནོད་སྦྱིན་གྱི་མགུ་ཏོ་ཅིག་ལུ་སྤྲུལ་འོང་ཞིན་ན་ང་བཅས་རྒྱ་གར་གྱི་ཡུལ་ལུ་ཡོད་པའི་ཆོས་ཆ་ཁྱབ་ཉིམ་བཟུམ་ཅིག་ཡོད་མི་འདི་ཁོ་གི་གོ་ལ་ནང་ལུ་སྤུབས་ཞིན་ན་སྦེ་འབག་འགྱོ་ས་མཐོང་ཅི་ཟེར། འཇམ་དཔལ་བཟང་པོ་གི་ནོར་བུ་ཆ་ཁྱབ་འབག་འགྱོ་ས་མཐོང་ཅི་ཟེར། ང་ར་གི་ཨའི་ལུ་མིག་ཏོ་འདི་ཚུ་ཐོན་འགྱོ་ས་མཐོང་ཅི་ཟེར། མཁས་པ་བླམ་ཤྲཱི་སིང་ཧ་གི་དོན་ཧིང་འདི་བཏོན་འབག་ས་མཐོང་ཅི་ཟེར། ཀུན་དགའ་མོ་ལུ་བྱང་ཆུབ་ཀྱི་ཤིང་བཅད་དེ་གི་སྦེ་བོད་ལུ་འབག་འགྱོ་ས་མཐོང་ཅི་ཟེར། རྨི་ལམ་འདི་ཚུ་ལེ་ཤ་ཅིག་ར་མཐོང་ནུག། ཝའི་གྲོགས་པོ། རྡོ་རྗེ་གདན་གྱི་མན་ངག་ཆ་ཁྱབ་ཤོར་སོཔ་འོང་ནི་ཨིན་པས། ད་ག་དེ་སྦེ་ར་ཨིན་རུང་ད་ཁྱོད་ཀྱིས་རྐང་མགྱོགས་འདི་སྒྲུབ་ཚུགས་རྐང་མགྱོགས་ཀྱིས་སྒྲུབ་སྟེ་གི་སྦེ་གྲུབ་པ་ཐོབ་ཅི་ག། ད་ཐོབ་ད་པ་ཅིན་དངོས་གྲུབ་ཐོབ་ད་པ་ཅིན་ད་མགྱོགས་པ་སྦེ་ར་འབྱོན་དགོ་པས་སྨ་རེ་བོད་ལུ་ཟེར་དེ་སྦེ་ཞུ་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་མི་ཚུ་གི་གྲས་ཁ་ལས་བཻ་རོ་ཙ་ན་གིས་རྐང་མགྱོགས་སྒྲུབ་ཞིནམ་ལས་བོད་ལུ་བྱོན་པའི་གི་ལེའུ་སྟེ་72པ་ཨིན་ཟེར་དེ་སྦེ་ཞུ་ནི་ཨིན། དགེ་བ་འདི་ཡིས་མཁའ་མཉམ་སེམས་ཅན་གྱི། སྡིག་དང་སྒྲིབ་པའི་ཚོགས་ཀུན་བྱང་གྱུར་ཏེ། བསམ་པའི་དོན་ཀུན་ཡིད་བཞིན་འགྲུབ་གྱུར་ནས། བླ་མེད་བྱང་ཆུབ་མྱུར་དུ་ཐོབ་གྱུར་ཅིག།